གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོང་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་གི་རེ་བ་དང་གཅིག་ཁར་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ཨིན་ལགས། ད་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་དེ་མཛད་རྣམ་22པ་དེ་ཨིན་ཟེར་ཞུ་ནི། ད་མཛད་རྣམ་22པ་དེ་གནས་བརྟན་སོར་མོ་ཕྲེང་བའི་གི་ཏེ་ད་ལོ་རྒྱུས་དེ་ཏེ་མར་ཞུ་དང་ཞུ་བཞིན་པ་ཨིན། ད་གནས་བརྟན་སོར་མོ་ཕྲེང་བའི་གི་ལོ་རྒྱུས་ཕྱེད་ཀ་དེ་ཁ་ཙ་ཁ་ཉིནམ་ཞུ་ཚར་ཡི། ད་རེས་ཁ་ཙ་ཁ་ཉིནམ་གི་འཕྲོ་མཐུད་དེ་མར་ཕུལ་ནི་ཨིན་ཟེར་ཞུ་དོ། ད་དེ་ཡང་གནས་བརྟན་སོར་མོ་ཕྲེང་བ་སངས་རྒྱས་བཅོམ་ལྡན་འདས་དང་མཇལ། སངས་རྒྱས་བཅོམ་ལྡན་འདས་ལུ་དད་པ་སྐྱེས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་སོར་མོ་ཕྲེང་བ་དེ་ད་སངས་རྒྱས་བཅོམ་ལྡན་འདས་ཁོ་ར་བཞུགས་ས་གི་གཙུག་ལག་ཁང་ལུ་ཕར་ཁྲིད་དེ་གི་སྦེ་གནང་། དེ་ལས་སོར་མོ་ཕྲེང་བ་མི་ལེ་ཤ་ཅིག་བསད་པ་ལུ་བརྟེན་ཏེ་ཨ་ནི་བཤགས་པའི་གི་ཐབས་ལུ་སངས་རྒྱས་བཅོམ་ལྡན་འདས་ཀྱིས་མདོ་ཅིག་གསུངས། དེ་གཞིར་བཟུང་སྦེ་ད་གནས་བརྟན་སོར་མོ་ཕྲེང་བ་ཁོ་ར་ད་སྡིག་པ་བཤགས་པའི་གི་ཐབས་ལུ་སྦེ་ཐོས་བསམ་སྒོམ་གསུམ་མཛད་དེ་གི་སྦེ་དེ་སྦེ་བཞུགས་ནུག་ཟེར་ཞུ་ནི་ཨིན་ལགས། དེའི་སྐབས་སུ་སངས་རྒྱས་བཅོམ་ལྡན་འདས་ལུ་མ་རངས་པ་མ་དགའ་མི་གི་ཕྱི་རོལ་མུ་སྟེགས་པ་དེ་ཚུ་གིས་སྐུར་པ་ཡང་ལེ་ཤ་ཅིག་དེ་སྦེ་ཞུ་ཞུཝ་ཨིན། ག་དེ་སྦེ་ར་ཞུ་ཡི་གོ་ཟེར་བ་ཅིན། ཨ་ནི་ཤཱཀྱའི་དགེ་སློང་གཽ་ཏ་མ་གིས་མི་བྱེད་དགུ་བྱེད་འབད་ནི་ཡོད་ཚད་མེད་ཚད་ག་ར་འབདཝ་མས་ཟེར། ཐ་ན་མི་སྡིག་ཅན་སོར་མོ་ཕྲེང་བ་ཁོ་བཟུམ་ཅིག་ཡང་ད་དགེ་སློང་སྒྲུབ་བསྙེན་པར་རྫོགས་སུ་བཅུག། ཤཱཀྱའི་དགེ་སློང་གི་གྲལ་ཁར་བཙུགས་ཏེ་གི་སྦེ་དེ་སྦེ་འབདཝ་མས་ཟེར། ད་ཨ་ནི་བཟུམ་གྱི་སྐུར་པ་ཡང་ལེ་ཤ་ཅིག་ཞུ་ནུག་ཟེར་ཞུ་ནི། དེའི་སྐབས་སུ་སངས་རྒྱས་བཅོམ་ལྡན་འདས་ལུ་དད་པ་དང་ཡིད་ཆེས་ཡོད་མི་དེ་ཚུ་གིས་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ལུ་བསྔགས་བརྗོད་ལེ་ཤ་ཅིག་ཞུ་ནུག། ག་དེ་སྨོ་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཟེར་མི་དེ་གནམ་མེད་ས་མེད་ཀྱི་ཐབས་ལ་མཁས་པ་ཐུགས་རྗེ་ཆེན་པོ་ཨིན་པས་ཟེར། ཐ་ན་སོར་མོ་ཕྲེང་བ་གི་མི་སྡིག་ཅན་ཁོ་བཟུམ་ཅིག་ཡང་ག་གིས་བཏུལ་མ་ཚུགས་མི་དེ་སངས་རྒྱས་བཅོམ་ལྡན་འདས་ཀྱིས་བཏུལ། དགེ་སློང་སྒྲུབ་ཏུ་བཅུག། བསྙེན་པར་རྫོགས། དེ་ལས་ད་སྡིག་པ་བཤགས་པའི་གི་ཐབས་ལུ་ཏེ་ཨ་ནེ་སྦེ་འབད་དུ་བཅུག་མས་ཟེར། དེ་ཚུ་ག་ར་སངས་རྒྱས་བཅོམ་ལྡན་འདས་ཐབས་ལ་མཁས་པ་ཐུགས་རྗེ་ཆེན་པོ་གི་རྟགས་མཚན་ཅིག་ཨིན་པས་ཟེར་བའི་གི་བསྔགས་བརྗོད་དང་སྐད་གྲགས་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནེ་སྦེ་འབད་ཞིནམ་ལས་གནས་བརྟན་སོར་མོ་ཕྲེང་བ་སངས་རྒྱས་བཅོམ་ལྡན་འདས་དང་གཅིག་ཁར་ལུ་སྡིག་པ་བཤགས་པའི་གི་ཐབས་ལུ་བརྩོན་ཏེ་གི་བཞུགས་པའི་གི་སྐབས་སུ། ད་མཉན་ཡོད་རྒྱལ་ཁབ་ཀྱི་རྒྱལ་པོ་གསལ་རྒྱལ་ཡར་འོང་ཞིནམ་ལས་སངས་རྒྱས་བཅོམ་ལྡན་འདས་ལུ་ག་ཅི་ཞུ་ཡི་ཟེར་བ་ཅིན། བཙུན་པ་བཅོམ་ལྡན་འདས་སོར་མོ་ཕྲེང་བ་གིས་སྡིག་པའི་གི་ལས་ཚབས་ཆེན་པོ་ལེ་ཤ་ཅིག་འབད་ཡི། མི་ལེ་ཤ་ཅིག་བསད་ཅི། ད་ཨ་ནེ་འབདཝ་ད་ལུ་ཁོ་ལུ་རྒྱལ་ཁབ་ཀྱི་ཁྲིམས་དང་འགལ་བའི་གི་ཁྲིམས་བཅད་དགོ་ཟེར་དེ་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་གསུངས་ཡི་ཟེར་བ་ཅིན། རྒྱལ་པོ་ཆེན་པོ་ལགས། སོར་མོ་ཕྲེང་བ་གིས་སྡིག་པའི་གི་ལཱ་ལེ་ཤ་ཅིག་འབདཝ་ལུ་བརྟེན་ཏེ་ཁོ་ལུ་རྒྱལ་ཁབ་ཀྱི་ཁྲིམས་དང་འགལ་བའི་ཉེས་པ་ཁྲིམས་དང་འགལ་བའི་གི་ད་ཆད་པ་དེ་ཐད་རི་བ་རི་བཅད་དགོ་བདེན་ཟེར། ཨིན་དེ་གིས་འབད་ས་ཅི་རུང་ཁོ་གིས་ཉེས་པའི་གི་ལཱ་འབད་བའི་གི་རྣམ་སྨིན་དེ་ལས་ལྷགཔ་ཅིག་ཏེ་ད་རྒྱལ་པོ་གི་ཁྲིམས་ཅིག་མེད། རྒྱལ་པོ་གི་ཁྲིམས་དེ་ལས་ལྷག་པའི་ཁོ་ར་གི་ལཱ་འབད་བའི་གི་རྣམ་སྨིན་དེ་གནམ་མེད་ས་མེད་ཀྱི་འདྲོག་སི་སི་འཇིགས་སྐུལ་ཚ་དྲགས་སྦེ་ཡོད། དེ་འབད་ནི་དེ་གིས་གནས་སྐབས་ཅིག་གི་རིང་ལུ་ཡང་ང་གིས་གནས་བརྟན་སོར་མོ་ཕྲེང་བ་ལུ་ཆོས་བཤད། ཏེ་ད་ཨ་ནི་སྡིག་པ་བཤགས་པའི་གི་ཐབས་ལུ་བརྩོན་དུ་བཞུགས་པ་ཅིན་ཏེ་ཁོ་ངལ་གསོ་བཅུག་པ་ཅིན་ཏེ་དེ་སྦེ་དྲག་ནི་ཨིན་པས། དེའི་ཤུལ་ལས་ཁྱོད་ར་གིས་རྒྱལ་ཁབ་ཀྱི་ཁྲིམས་དང་འགལ་བའི་གི་ཆད་པ་བཅད་པ་ཅིན་བཏུབ་ཟེར། དེ་སྦེ་གསུངས་འབདཝ་ད་ལུ་རྒྱལ་པོ་གསལ་རྒྱལ་གྱིས་དེ་སྦེ་འབད་བ་ཅིན་མ་བཏུབ་མིན་འདུག་ཟེར་ཁས་བླངས་ཞིནམ་ལས་དེ་ལས་ཁོ་དེའི་སྐབས་སུ་ཆད་པ་མ་བཅད་པར་ཆད་པ་དེ་ཤུལ་ལས་བཅད་ནི་སྦེ་དེ་སྦེ་བཞག་ནུག་ཟེར་ཞུ་ནི་ལགས། དེ་ལས་སོར་མོ་ཕྲེང་བ་གིས་བཅོམ་ལྡན་འདས་ཀྱིས་བཀའ་ཇི་ལྟར་གནང་བ་བཞིན་དུ་སྡིག་པ་བཤགས་པའི་གི་ལམ་བསྒོམ། བསྒོམ་བསྒོམ་འབད་ཞིནམ་ལས་ཐ་མ་ལུ་ད་སྡིག་པའི་གི་ལཱ་ཡོད་ཚད་མེད་ཚད་སྤང་། དེ་ལས་ཁོ་ར་གི་ལས་ངན་པའི་གི་ལས་འདི་ཚུ་ག་ར་ཟད། ཏེ་ཨ་ནེ་འབད་ཞིནམ་ལས་དེ་ལས་ལས་ཟད་པ་དང་ཟད་ཞིནམ་ལས་ཐ་མ་ཐ་མ་དེ་ལུ་ཁོ་དགྲ་བཅོམ་པའི་གི་འབྲས་བུ་དགྲ་བཅོམ་པའི་གི་གོ་འཕང་དེ་དེ་སྦེ་ཐོབ་ཐོབཔ་ཨིན་ཟེར་ཞུ་ནི་ལགས། ད་མདང་ཞག་ཞུ་དོ་བཟུམ་སྦེ་ཨིན། གནས་བརྟན་སོར་མོ་ཕྲེང་བའི་གི་ལོ་རྒྱུས་དེ་དགའ་ཏོག་ཏོ་ཡོད་ཟེར། ག་དེ་སྦེ་ཟེརཝ་ད་ལུ་སྐུ་ཚེ་སྟོད་ལུ་རིག་བྱེད་ཀྱི་ཆོས་ལུ་མཁས་པ། སྐུ་ཚེ་བར་གྱི་སྐབས་སུ་གནམ་མེད་ས་མེད་ཀྱི་སྡིག་པའི་གི་ལཱ་འབད་མི་གི་མི་ཅིག། སྐུ་ཚེ་ཐ་མ་ལུ་ཁོ་དགྲ་བཅོམ་པའི་གི་འབྲས་བུ་ཐོབ་མི་ཅིག་ཨིན་ཟེར་ཞུ་བ་སྨོ་ཤིག་ལགས། ཨ་ནི་ཨིན་ལགས། ད་ཐ་མ་ལུ་ཁོ་དགྲ་བཅོམ་པའི་གི་འབྲས་བུ་ དེ་སྦེ་ཐོབ་ཐོབ་ཨིན་ཟེར་ཞུ་ནི། དེ་ལས་ཉིནམ་ཅིག་འབདཝ་ད་རྒྱལ་པོ་གསལ་རྒྱལ་བཅོམ་ལྡན་འདས་མཇལ་ཁར་འོང་དོ་ཟེར་གྱི་བརྡ་ལན་འདི་ཡར་ལྷོད་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་སོར་མོ་ཕྲེང་བ་ལུ་ད་རིས་རྒྱལ་པོ་འདི་ནཱ་ལུ་འོང་ནི་ཨིན། ཨ་ནི་འབདཝ་ད་ལུ་ཁྱོད་ར་དང་དགྲ་བཅོམ་པ་གཞན་འདི་ཚུ་ག་ར་ང་འབད་སར་ཤོག། ང་སྡོད་ས་ལུ་ཤོག་ཟེར་ཏེ་དེ་སྦེ་གསུངས་ནུག། དེ་སྦེ་གསུངས་ཞིནམ་ལས་དེ་ལས་སོར་མོ་ཕྲེང་བ་དང་སྟོན་པ་སངས་རྒྱས་བཅོམ་ལྡན་འདས་ཁོ་ར་གི་གདོང་ཁ་ལུ་བཞུགས་སུ་བཅུག། དེ་ལས་དགེ་སློང་གཞན་འདི་ཚུ་ཏེ་གཡས་ཁ་ཐུག་གཡོན་ཁ་ཐུག་དེ་སྦེ་བཞུགས་སུ་བཅུག། ཏེ་ཨ་ནི་སྦེ་ཞིནམ་ལས་སྒུག་སྟེ་བཞུགས་པའི་སྐབས་སུ་དེ་ལས་རྒྱལ་པོ་གསལ་རྒྱལ་ཡང་དེ་སྦེ་ཕེབས་ནུག། རྒྱལ་པོ་གསལ་རྒྱལ་འདི་གིས་ཡར་ལུ་ཕེབས། སངས་རྒྱས་བཅོམ་ལྡན་འདས་ལུ་ཡང་ཐལ་མོ་སྦྱར་ཕྱག་འཚལ་ཏེ་མཆོད་པ་ཕུལ་ཏེ་གི་སྦེ་དེ་ལས་སངས་རྒྱས་བཅོམ་ལྡན་འདས་ཀྱི་ཕྱོགས་གཅིག་ཁ་ལུ་སྡོད་ནུག། ད་དེའི་སྐབས་སུ་རྒྱལ་པོ་གསལ་རྒྱལ་ཁོ་ར་རྒྱལ་པོ་གསལ་རྒྱལ་གྱི་དམག་དཔུང་དང་བཅས་པ་བློན་པོ་དང་བཅས་པ་དེ་ཡར་འོང་མི་ད་གཙོ་བོ་གནས་བརྟན་སོར་མོ་ཕྲེང་བ་ལུ་ཁྲིམས་བཏང་ནི་གི་དོན་ལུ་ཡར་འོང་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་དང་གཅིག་ཁར་ལུ་ཡང་དག་པར་དགའ་བ་མགུ་བ་གཏམ་རྣམ་པ་སྣ་ཚོགས་ཅིག་གི་གསུང་གྲོས་དེ་ཤ་གསུངས་ནུག་ཟེར་ཞུ་ནི་ལགས། ད་དེའི་སྐབས་སུ་གདོང་ཁ་ལུ་སོར་མོ་ཕྲེང་བ་ཡོད་དེ་གི་འབད་སོ་ཅི་རུང་ཏེ་རྒྱལ་པོ་གསལ་རྒྱལ་གྱིས་གནས་བརྟན་སོར་མོ་ཕྲེང་བ་དགྲ་བཅོམ་པ་དེ་ངོ་མ་མཁྱེན་པས་ཟེར་ཞུ་ནི་ལགས། དེ་ལས་ད་སངས་རྒྱས་དང་ཁོ་རང་ཚུ་གི་བར་ན་ལུ་གཏམ་རྣམ་པ་སྣ་ཚོགས་ཅིག་གསུང་གྲོས་ཤིག་གནང་བའི་གི་མཐའ་མ་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་གསུངས་ཡི་ཟེར་བ་ཅིན། ད་ཁྱོད་ར་གིས་སོར་མོ་ཕྲེང་བ་ལུ་ད་ཆད་པ་བཅད་ནི་ཨིན་ན་ཟེར་གསུངམ་ད་ལུ་རྒྱལ་པོ་གིས་ད་སོར་མོ་ཕྲེང་བ་འདི་རྒྱལ་ཁབ་ཀྱི་ཁྲིམས་དང་འགལ་བ་ལུ་བརྟེན་ཏེ་ཏེ་ཁོ་ལུ་ཁྲིམས་ངེས་པར་དུ་གཅོད་དགོ་ཟེར་ཞུ་སྦེ་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་གལ་སྲིད་སོར་མོ་ཕྲེང་བ་ཟེར་མི་དེ་སྲོག་གཅོད་ཀྱི་ལཱ་ག་ར་སྤངས་ཏེ་གི་འབད་སོ་ཅི་རུང་ཁྱོད་ཀྱིས་ཆད་པ་བཅད་ནི་ཨིན་ན་ཟེར་ཞུ་གསུངམ་ད་ལུ་ཆད་པ་བཅད་ནི་ཟེར་ཞུ། དེ་བཟུམ་སྦེ་སངས་རྒྱས་ཀྱིས་སོར་མོ་ཕྲེང་བ་སྡིག་པའི་གི་ལཱ་སྤངས་དགེ་སློང་སྒྲུབ་ཚར་ཏེ་གི་འབད་སོ་ཅི་རུང་ཁྱོད་ཀྱིས་ཆད་པ་བཅད་ནི་ཨིན་ན་གསུངམ་ད་ལུ་ཆད་པ་བཅད་ནི་ཟེར་ར་ཞུ། དེ་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱིས་སོར་མོ་ཕྲེང་བ་འདི་ཏེ་ང་བཅས་ར་དམ་པའི་གི་ཆོས་ལུ་ཐོས་བསམ་འབད་ཞིནམ་ལས་རྒྱུན་ཞུགས་ཀྱི་འབྲས་བུ་ཐོབ་སྟེ་འབད་སོ་ཅི་རུང་ཆད་པ་བཅད་ནི་ཨིན་ན་ཟེར་གསུངས་པའི་བར་ད་ལུ་ཆད་པ་བཅད་ནི་ཟེར། དེ་བཟུམ་སྦེ་གི་ཕྱིར་འོང་འབྲས་ནི་ཐོབ་སྟེ་ཆད་པ་བཅད་ནི་ཨིན་ན་ཟེར་གསུངམ་ད་ལུ་ཆད་པ་བཅད་ནི་ཟེར་ར་ཞུ། དེ་བཟུམ་སྦེ་གི་ཕྱིར་མི་འོང་འབྲས་ནི་ཐོབ་སྟེ་འབད་སོ་ཅི་རུང་ཆད་པ་བཅད་ནི་ཨིན་ན་ཟེར་གསུངམ་ད་ལུ་ཏེ་ཆད་པ་བཅད་ནི་ཟེར་ར་ཞུ་ནུག། དེ་ལས་མཐའ་མ་ལུ་སངས་རྒྱས་བཅོམ་ལྡན་འདས་ཀྱིས་ག་དེམ་ཅིག་སྦེ་གནས་བརྟན་སོར་མོ་ཕྲེང་བ་དགྲ་བཅོམ་པའི་གི་གོ་འཕང་ཐོབ་སྟེ་གི་འབད་སོ་ཅི་རུང་ཁྱོད་ཀྱིས་ཆད་པ་བཅད་ནི་ཨིན་ན་ཟེར་གསུངས་པའི་བར་ད་ལུ་དེའི་སྐབས་ལུ་རྒྱལ་པོ་གསལ་རྒྱལ་གྱིས་ག་ཅི་ཞུ་ཟེར་བ་ཅིན། སྡིག་ཅན་གནས་བརྟན་སོར་མོ་ཕྲེང་བ་ཁོ་བཟུམ་ཅིག་གིས། སྡིག་ཅན་སོར་མོ་ཕྲེང་བ་ཁོ་བཟུམ་ཅིག་གིས་དགྲ་བཅོམ་པའི་གི་འབྲས་བུ་གོ་འཕང་ཐོབ་པ་དཔེ་མི་སྲིད་ཟེར་ཞུཝ་ད་ལུ། ཏེ་སངས་རྒྱས་ཀྱིས་དེ་འབད་བ་ཅིན་དགྲ་བཅོམ་པ་འབད་བ་ཅིན་ཁྱོད་ཀྱིས་ཆད་པ་མི་བཅད་ཟེར་བའི་གི་ལོ་རྒྱུས་ཨིན་ན་ཟེར་གསུངམ་ད་ལུ། ཏེ་རྒྱལ་པོ་གསལ་རྒྱལ་གྱིས་བདེན་ཟེར། དགྲ་བཅོམ་པ་ལུ་ཏེ་ང་གིས་ཁྲིམས་བཅད་མི་ཁོམ་ནི་ཨིན་པས། ཁྲིམས་བཅད་མི་ཚུགས་ནི་ཨིན་པས་ཟེར་གསུངས་ཞུ་སྦེ་འབདཝ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་དེ་འབད་བ་ཅིན་ཁྱོད་རང་གི་གདོང་ཁར་ཡོད་མི་དེ་ནི་དགྲ་བཅོམ་པ་གནས་བརྟན་སོར་མོ་ཕྲེང་བ་ཁོང་ཨིན་ཟེར་ངོ་སྤྲོད་གནང་། ངོ་སྤྲོད་གནང་བའི་སྐབས་སུ་རྒྱལ་པོ་གསལ་རྒྱལ་ཧ་ལས། ཧ་ལས་ཏེ་གི་སྦེ་དུས་ཡུན་ཐུང་ཀུ་ཅིག་གི་རིང་ལུ་དྲན་པ་བརྒྱལ་ཏེ་གི་སྦེ་དེ་སྦེ་ཡར་སོ་ནུག་ཟེར་ཞུ་ནི། དེ་ལས་རྒྱལ་པོ་གསལ་རྒྱལ་དྲན་པ་ལས་ཡར་སངས་ཞིནམ་ལས་དེ་ལས་བཅོམ་ལྡན་འདས་ལུ་དད་པ་དང་གུས་ཕྱག་ད་འཚལ་ཞིནམ་ལས་དེ་ལས་ཁོ་ར་ཕོ་བྲང་ལུ་ལོག་སྟེ་གི་སྦེ་དེ་སྦེ་འགྱོ་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ཞིནམ་ལས་དེ་ལས་སོར་མོ་ཕྲེང་བ་དེ་དགྲ་བཅོམ་པའི་གི་འབྲས་བུ་ཐོབ་པ་ལུ་བརྟེན་ཏེ་ཏེ་རྒྱལ་པོ་གིས་ཆད་པ་མ་བཅད་པར་དེ་སྦེ་བཞག་ནུག། ཨིན་དེ་གི་འབད་སོ་ཅི་རུང་ཏེ་ད་ཨ་ནི་སྦེ་འབད་ཞིནམ་ལས་ལོ་ལེ་ཤ་ཅིག་གི་ཤུལ་ལས། ལོ་ལེ་ཤ་གི་ཤུལ་ལས་གནས་བརྟན་སོར་མོ་ཕྲེང་བ་དགྲ་བཅོམ་པ་ཁོ་ར་ཧེ་མ་སྡིག་པའི་གི་ལཱ་ལེ་ཤ་ཅིག་འབད་བའི་གི་ལས་ཀྱི་ལྷག་མ་ལུས་པ་ལུ་བརྟེན་ཏེ་ཨ་ནི་ལས་ཀྱི་རྣམ་སྨིན་གྱིས་སྦེ་ད་ཉིནམ་གཅིག་ཁོ་ར་བསོད་སྙོམས་ལུ་ཕེབས་པའི་སྐབས་སུ་གྲོང་གསེབ་ཅིག་གི་ནང་ན་ལུ་མི་འདི་ཚུ་གིས་སོར་མོ་ཕྲེང་བ་དགྲ་བཅོམ་པའི་གི་འབྲས་བུ་ཐོབ་ཨིན་པ་མ་ཤེས། དགྲ་བཅོམ་པ་ཨིན་པ་ངོ་མ་ཤེས་པ་ལུ་བརྟེན་ཏེ་ཏེ་ད་རྡོ་བླུགས་རྡོ་རུབ་རྐྱབ་ཞིནམ་ལས་ཏེ་དགྲ་བཅོམ་པ་གནས་བརྟན་སོར་མོ་ཕྲེང་བ་འདི་ཏེ་ཨ་ནཱ་ར་ཏེ་སྐུ་མྱ་ངན་ལས་འདས་ནུག་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་ཏེ་གནས་བརྟན་སོར་མོ་ཕྲེང་བ་གི་ལོ་རྒྱུས་འདི་སྐུ་ཚེ་སྟོད་བར་སྨད་གསུམ་གྱི་ཏེ་ད་ལོ་རྒྱུས་སྤྱིར་བཏང་རྒྱས་ཤིང་རྒྱས་པ་ཡོད། ཨིན་དེ་གི་འབད་སོ་ཅི་རུང་ ཏེ་ད་ལྟོ་དེབ་ཨ་ནི་གཞི་བཟུང་གི་ཐོག་ལས་སྦེ་ཏེ་མདོར་བསྡུས་སུ་ཅིག་སྦེ་ཏེ་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ཏེ་ག་ར་གིས་ང་བཅས་ར་ད་གནས་བརྟན་སོར་མོ་ཕྲེང་བའི་གི་ལོ་རྒྱུས་འདི་ད་ལྟོ་ནང་པ་སངས་རྒྱས་པའི་གི་གྲུབ་མཐའ་ཐེག་པ་ཆེན་པོ་དང་ཐེག་པ་ཆུང་ཡོད་ཚད་ཐམས་ཅད་ནང་ལུ་ཡོངས་སུ་གྲགས་པ་ཡོངས་གྲགས་སུ་གྲགས་པའི་གི་ཏེ་ལོ་རྒྱུས་ཚད་དང་ལྡན་པ་ཅིག་ཨིན། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ར་ད་དེ་སྦེ་མཁྱེན་དགོཔ་འདི་ཚུ་གནམ་མེད་ས་མེད་གལ་ཆེ་ཟེར་དེ་སྦེ་ཞུ་ནི་ལགས། ད་ཨ་ནེམ་ཅིག་གིས་གནས་བརྟན་སོར་མོ་ཕྲེང་བའི་གི་ལོ་རྒྱུས་འདི་ཏེ་དེ་སྦེ་ཞུ་ཚར་ཡི། དེ་ལས་འདི་གི་འཕྲོ་མཐུད་དེ་ད་རུང་ཡང་ཏེ་ད་འཕྲོ་མཐུད་དེ་གི་སྦེ་ར་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་ཏེ་ཨ་ནི་ཀི་དེབ་མ་རྫོགས་ཚུན་ཚོད་ཀྱི་བར་ན་ལུ་ཏེ་རིམ་པ་བཞིན་དུ་སྦེ་ཞུ་ནི་ཨིན། ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་ནི་དང་འབྲེལ་ཏེ་ཏེ་ད་ཞུ་མི་གློག་བརྙན་ཐུང་ཀུ་འདི་ཏེ་རང་གིས་གཟིགས་ཞིནམ་ལས་ཏེ་གཞན་ལུ་ཡང་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་རེ་བ་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།